ང་བཅས་ཨའི་གི་ཁོག་པ་ལས་སྐྱེ་ནི་འདི་ག་གིས་ཤེས། ཨོ་ད་ཏེ་ཨ་ལུ་སྐྱེ་ནི་ཨིན་མས་ཟེར། ཟླཝ་ཨ་ནི་ཅིག་ཡར་སོ་ནུག་ཟེར། ད་ཨ་ནཱ་སྦེ་སྐྱེ་ནུག་ཟེར་ཏེ་ག་གིས་ཤེས། ཤི་ནི་འདི་ག་ཏེ་ལུ་ཤི་ནི་ཨིན་ན། རྐྱེན་ག་ཅི་གིས་ཤི་ནི་ཨིན་ན། ན་ཚ་ག་ཅི་གིས་ཤི་ནི་ཨིན་ན་དེ་ག་གིས་མི་ཤེས། ད་ནངས་པ་ཤི་ནི་ཨིན་ན་ད་རིས་ཤི་ནི་ཨིན་ན་ཡང་མི་ཤེས། ད་ལྟོ་ཤི་རན་རུང་ཡང་ཏེ་ཤི་ནི་ཨིནམ་མི་ཤེས། ད་ཨ་ནི་རང་ཤི་འགྱོ་བའི་ཚེ་ན་ལུ་ད་རང་གིས་ར་རང་ལུ་ཕན་བཏགས་ནི་མ་གཏོགས་ཅིག་རང་གི་ལུས་འདི་གིས་རང་ལུ་ཕན་མི་ཐོགས་པས་སྨོ་གོ་ཤིག། དེ་ལས་ད་དེ་བཟུམ་སྦེ་རང་གི་བུ་གཞི་བུམོ་རང་གི་གྲོགས་འཁོར་གཞི་སྤུན་སྤུན་ཆ་གཉེན་ཉེ་བོ་རང་གིས་རྩ་ལས་ར་ཟས་མ་ཧུ་མ་བསགས་བསགས་པའི་གི་རྒྱུ་ནོར་ལོངས་སྤྱོད་ཀྱིས་མི་ཕན། ད་ད་རེས་ནངས་པ་མི་ལུ་རྒྱུ་ནོར་ལོངས་སྤྱོད་མ་འདྲཝ་ག་དེམ་ཅིག་འདུག། ཏེ་ཁྱོད་ར་ཆོས་སྒྲུབ་མི་ཚུ་ར་འབད་ས་ཅིག་རུང་རྒྱུ་ནོར་ལོངས་སྤྱོད་ཡོད་མི་ལེ་ཤ་འོང་སྨོ། ད་ཨ་ནི་བཟུམ་འབདཝ་ད་ལུ་དེ་ལས་ཨ་ནི་རྒྱུ་ནོར་ལོངས་སྤྱོད་བཅའ་དགོ་གོ་ང་བཅས་ར། རྒྱུ་ནོར་ལོངས་སྤྱོད་དེ་ལས་རང་གི་བསོད་ནམས་ལུ་བརྟེན་མཁོ་ནི་མ་གཏོགས་ཅིག་དཀའཝ་སྤྱད་མཁོ་ནི་མ་གཏོགས་ཅིག་ཐབས་ལམ་སྣ་ཚོགས་ཀྱི་སྒོ་ལས་སྦེ་མཁོ་ནི་མ་གཏོགས་ཅིག་ཡང་ན་སྡིག་པ་བསགས་ཏེ་གི་སྦེ་མཁོ། ཡང་ན་དཀའཝ་སྤྱད་དེ་གི་སྦེ་མཁོ་དགོ། ད་ཨ་ནི་བཟུམ་སྦེ་རང་གི་ཐབས་སྣ་ཚོགས་ཀྱི་སྒོ་ལས་སྒྲུབ་པའི་གི་རྒྱུ་དེ་གིས་རང་ལུ་ཡང་ཕན་རོགས་ལུ་ཡང་ཕན་ཡར་དཀོན་མཆོག་ཡང་མཆོད་ཚུགསཔ་ཅིག་འབད་ནི་འདི་ཏེ་གལ་ཆེ། མིག་ཏོ་བལྟ་མནོ་བསམ་བཏང་། ད་ཕྱག་བཞེས་ཐིང་ར་དེ་ལས་རྒྱུ་དེ་བཟོ་བཞག། དཀོན་མཆོག་ཡང་མཆོད་མ་ཧོམ། མར་ངན་ལོང་ལུ་ཡང་བྱིན་མ་ཧོམ། རང་ཡང་ཟ་མ་ཧོམ་འཐུང་མ་ཧོམ་སྦེ་སྡོད་མི་འདི་ད་ལྟོ་ཆོས་ག་དེམ་ཅིག་ར་ཞུ་ས་ཅིག་རུང་སེམས་ལས་ཨ་ནི་སེར་སྣ་གི་བློ་འདི་འདོད་ཆགས་ཀྱི་བློ་འདི་ཕར་སྤང་མ་ཚུགས་པ་ཅིན་ཡི་དྭགས་ལུ་སྐྱེ་འོང་ང་བཅས་ར་ཆ་ཁྱབ། ད་ཨ་ནི་འབད་བ་ཅིན་ཏེ་དེ་ལས་རང་གི་རྒྱུ་དེ་གིས་རང་མར་བཏང་བཏངམ་ཨིན་མས། ད་ཨ་ནི་ཚུ་ཡང་དེ་ལས་ང་བཅས་ར་གི་སེམས་ལུ་བཞག་སྟེ་གི་སྦེ་བསམ་བློ་བཏང་དགོ། ཤུལ་མ་དགེ་རྩ་སྒྲུབ་ཟེར་མི་ཨ་ནི་གུ་ར་ཨིན། ད་ཤུལ་མ་གི་དགེ་རྩ་དེ་གིས་ཕནམ་བརྒྱ་ཆ་ལས་ལྔ་ཡོད་པ་ཅིན་ཤུལ་མ་དགེ་རྩ་སྒྲུབ་མི་གི་ས་གོ་འདི་ནང་ལུ་བླམ་ཆོསཔ་ཡང་དག་ཅིག་གིས་འགོ་འདྲེན་འཐབ་པ་ཅིན་ཕན་ཐོགས་སྦེ་ཐོན་ནི་ཡོད། ཏེ་དེ་མ་ཡིན་པ་བླམ་ཆོསཔ་ཅིག་དང་ད་ང་བཅས་ར་འཇིག་རྟེན་པ་ཅིག་དང་འདི་གིས་རོགས་ཀྱི་སྦུག་ལུ་ངོ་མ་ཚཝ་ཅིག་དང་གཏམ་སྙན་གྲགས་ཅིག་གོ་ནི་གི་དགེ་རྩ་འདི་མ་གཏོགས་ཅིག་གཤིན་པོ་ལུ་ཕན་ཐོགས་ངེས་པའི་གི་དགེ་རྩ་སྒྲུབ་མི་འདི་གནམ་མེད་ས་མེད་དཀོན་དྲགས་ཡོད། ད་ཨ་ནི་འབདཝ་ད་ད་རྒྱུ་འདི་རང་གི་ཚེ་དང་སྲོག་བཟུམ་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་མི་ཚེ་འདི་ནང་ཡང་གལ་ཆེ་དྲགས་གནམ་མེད་ས་མེད་འདུག། དེ་འབདཝ་ད་ཡོད་ཚད་མེད་ཚད་ཅིག་རོགས་ཀྱི་ལག་པར་སྤྲོད་བཞག་འབད་ཞིན་ན་ཏེ་རང་དེ་ལས་ལྟ་མ་མར་བར་དོ་ལྷོདཔ་ད་ང་ལུ་རྒྱུ་ཨ་ནེམ་ཅིག་ཡོད་པ་ངེ་འདི་ཨ་ནེམ་ཅིག་འབད་ད་པ་ཅིན་ད་ང་ཨ་ནེམ་ཅིག་འོ་བརྒྱལ་མི་དགོ་ནི་མས་པ་ཟེར་བློ་འགྱོད་སྐྱེ་མི་དགོཔ་ཅིག་ང་བཅས་ར་ག་ར་འབད་ས་ཅིག་རུང་ད་ཨ་ནི་ལུ་ཐུགས་བཞེད་གནང་དགོ། དེ་ལས་ད་དེ་བཟུམ་སྦེ་དེ་ལས་རང་གི་ལུས་ངག་ཡིད་གསུམ་གྱི་ལཱ་འབད་ས་ཅིག་རུང་ཨ་ནི་སྦེ་ང་བཅས་ར་ཆ་ཁྱབ་ག་ར་དེ་ལས་ཆོས་བཤད་མི་ཨིན་རུང་འདྲ་ཉན་མི་ཁ་ལས་ཆོས་བཤད་པའི་རྣམ་ཅོ་ཁར་ཆོས་ཉན་མི་ང་བཅས་ར་ཆ་ཁྱབ་ང་ར་ལས་ར་འགོ་བཟུང་ད་སྨོ། ཨ་ནི་འབདཝ་ད་ང་བཅས་ཡིན་སྡོད་ནི་འདི་གནམ་མེད་ས་མེད་མང་དྲགས་ཨིན། ང་བཅས་ཆ་ཁྱབ་དེ་ལས་ལུས་འདི་གིས་དགེ་བ་གི་ལཱ་མ་ཤེས་ཚུལ་འབད་ནི་ཡོད། དེ་ཡིན་སྡོད་དེ་གིས་སྦེ་ལུས་འདི་གཡོག་མི་བཀོལ། ངག་འདི་གིས་དེ་ལས་དགེ་བ་གི་ལཱ་མ་ཤེས་ཚུལ་ཅིག་སྒྲུབ་ནི་ཡོད་སྨོ། མ་ཎི་བགྱང་ནི་བཛྲ་གུ་རུ་བགྱང་ནི་ལ་སོགས་པ་མ་ཤེས་ཚུལ་ཅིག་དེ་ནུབ་ཅིག་སྦེ་མེད་པ་འབད་ཞིན་ན་ཏེ་དེ་ལས་བར་དོ་སྦེ་སྡོད་པས། དེ་ལས་ང་བཅས་ཆ་ཁྱབ་ཏེ་དེ་བ་གལ་ཆེཝ་ང་བཅས་རའི་སེམས་འདི་གིས་དེ་ལས་མནོ་བསམ་ལེགས་ཤོམ་འདི་བཏང་ཡར་སོང་པ་ཅིན་སེམས་འདི་ཡུན་ཐུང་ཅིག་ར་སྡོད་ནི་མེད་པར་མནོ་བསམ་བཏང་བཏང་ས་ང་བཅས་ར་མ་ཆུ་ཡི་གི་གཞུང་བཟུམ་སྦེ་རྒྱུན་ཆད་མེད་པར་ཁོ་མནོ་བསམ་བཏང་སྡོད་འོང་། ད་ཨ་ནི་གི་མནོ་བསམ་བཏང་མི་འདི་ང་བཅས་ཀྱིས་བརྒྱ་ཆ་ལས་ལྔ་ཆོས་ཀྱི་ཁ་ཐུག་ལུ་བཏང་བཏངམ་ཨིན་པ་ཅིན་ཏེ་ང་བཅས་ཀྱི་གྲུབ་འབྲས་མ་ཤེས་ཚུལ་ཅིག་ཐོན་འོང་། ཏེ་དེ་འབདཝ་ད་ང་བཅས་ར་གིས་ད་བརྒྱ་ཆ་ལས་བརྒྱ་ཆ་བཏང་མི་འདི་ཏེ་དེ་ལས་ག་ཏེ་ཐོབ་ནི་ལཱ་ཁག་འདུག་སྨོ། ད་བརྒྱ་ཆ་གཅིག་དང་གཉིས་ར་ཡང་དག་པའི་གི་དོན་འདི་མ་སྒོམ། ཡང་དག་པའི་དོན་ལུ་མ་བཞག་སྨོ། ང་ད་ལྟོ་ཞུ་དོ་བཟུམ་སྦེ་ར་ཆོས་བཤད་མི་ཨིན་རུང་འདྲ་ཉན་མི་ཨིན་རུང་འདྲ། ད་བཤདཔ་ད་ཡི་འདི་དེ་ལས་ཆོས་དང་བསྟུན། དཔེ་ཆ་ནང་ལས་ཐོན། རང་གི་ཁ་གི་བདེ་དོ་དང་བསྟུན་འཇའ་ཆི་ཆི་སྦེ་བཤད། ཉན་མི་གིས་འབད་རུང་ང་ཨ་ནི་ཉན་ཡི་ཟེར་ང་ཨ་ནི་བཤད་ཅི་ཟེར་ཨ་ནི་ལྷབ་ཅི་ཟེར་སླབ་སྡོད་འབད་ཞིན་ན་ཨ་ནི་གི་བཅུད་ངོ་མ་འདི་ར་སེམས་ལུ་ཕན་ཐོགས་དགོཔ་ཨིནམ་འདི་ང་བཅས་ར་གིས་རྩ་གིས་མ་འགེངས་མ་ཤེས་ན་སྨོ། ཏེ་ཆོས་ཟེར་མི་འདི་ར་སེམས་བཅོ་ཁ་རྐྱབ་ནི་གི་ཐབས་ལམ་ཅིག་ཨིན་མས། སེམས་འདི་བཅོ་ཁ་མ་རྐྱབ་པར་ཐང་བཏང་བཞག། ཏེ་དེ་ལས་ང་བཅས་ར་གིས་ཆོས་ཀྱི་ལོ་རྒྱུས་འདི་ཁ་ལས་ར་སླབ་སྡོད་འབད་བའི་སྒང་ལས་ཏེ་སེམས་འདི་རང་དགའ་ལུ་ཐལ་འབད་བའི་སྒང་ལས་ཏེ་ང་བཅས་ར་ག་ཅི་གསུངས་འདུག་ཟེར་བ་ཅིན་ཐོས་རྟགས་ཞི་ཞིང་དུལ་བ་ཟེར། ཆོས་རྣམ་ཅོ་ཁར་གོ་ཡི་གི་རྟགས་མཚན་འདི་ཞི་ཞིང་དུལ་དུལ་ཅིག་དགོ་ཟེར། སྒོམ་རྟགས་ཉོན་མོངས་མེད་པ་ཟེར། ཆོས་སེམས་ལུ་བསྐྱལ་ཏེ་གི་སྦེ་ཉམས་སུ་ལེན་མི་གི་རྟགས་མཚན་འདི་སེམས་ཀྱི་འདོད་ཆགས་ཞེ་སྡང་ལ་སོགས་པའི་གི་ཉོན་མོངས་པ་འདི་མར་རིམ་པ་ སེམས་ལུ་ཡོད་པའི་གི་ཉོན་མོངས་པ་དེ་རིམ་པ་བཞིན་དུ་ཚར་གཅིག་བ་ཚར་གཅིག་ཆུང་ཀུ་སྦེ་འགྱོ་ནི་དེ་དགོ་ཟེར་གསུངས་ཡོད།